གང་གིས་ཐུགས་བརྩེ་ཉེར་བཟུང་ནས། ལྟ་བ་ཐམས་ཅད་སྤང་བའི་ཕྱིར། དམ་པའི་ཆོས་ནི་སྟོན་མཛད་པའི། གཽ་ཏམ་དེ་ལ་ཕྱག་འཚལ་ལོ། ནཱ་ལེནྡྲ་རུ་ཐུགས་དམ་མཛད། བསྟན་བཅོས་རྩོམ་ཞིང་ག་ལ་གཤེགས། ཞི་བ་ལྷ་ཞེས་བྱ་བ་ཡི། བླ་མ་དེ་ལ་ཕྱག་འཚལ་ལོ། ཡོན་ཏན་སངས་རྒྱས་ཀུན་དང་མཉམ་པ་ལ། བཀའ་དྲིན་སངས་རྒྱས་ལས་ཀྱང་ལྷག་པའི་མགོན། རྩ་བའི་བླ་མའི་ཞབས་ལ་ཕྱག་འཚལ་ལོ། ལེགས་པར་བཤད་པའི་བློ་གྲོས་རྒྱས་ཏུ་གསོལ། ཡ་ད་ད་རེས་སྤྱོད་འཇུག་ད་དེ་ཁ་ཙ་བསྟན་བཅོས་ཀྱི་མཚན་གྱི་དོན་བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པ་ཟེར་མི་གི་དེ་དོན་དག་ག་དེམ་ཅིག་ཨིན་ན་དེ་གི་སྐོར་ལས་དེ་ཡང་ཞུ་ཚར་ཡི། དེ་ད་རེས་ཞི་བ་ལྷ་ཁོ་ར་གིས་མཛད་མི་གི་དེ་ཡང་མཆོད་བརྗོད་ཨིན་པས། ད་མཆོད་བརྗོད་ཟེར་བ་ཅིན་དཔེར་ན་ང་བཅས་ར་དེ་ལཱ་ཅིག་འབད་ནི་འབད་བའི་སྒང་ལས་དེ་ཡང་ཡུལ་དམ་པ་ལུ་ཡུལ་གོང་མ་ལུ་དེ་བསྟོད་དེ་འབད་དེ་འབད་དོ་བཟུམ་སྦེ་དེ་ང་བཅས་ར་དེ་ད་བསྟན་བཅོས་བརྩམ་པའི་སྐབས་ལུ་ཡང་དཀོན་མཆོག་གསུམ་ལུ་ཕྱག་འཚལ་ཏེ་འབད་དེ་ནཱ་ལས་མར་བསྟན་བཅོས་བརྩམ་ནི་དང་བསྟན་བཅོས་བརྩམ་པའི་གི་དགོས་པ་དེ་འདི་ཚུ་རྒྱུ་མཚན་འདི་ཚུ་བཤད་དེ་འབད་དེ་ལས་བསྟན་བཅོས་དངོས་ལུ་འཇུག་ནི་ཨིན་པས། ད་ཨ་ནི་འབདཝ་ད་ད་རེས་འདི་མཆོད་བརྗོད་ཟེར་སླབ་པའི་མཆོད་བརྗོད་འདི་ཡང་དེ་ཕར་བཤད་པ་ཅིན་འདི་ལས་ག་དེམ་ཅིག་བཤད་རུང་དེ་ཚིག་གི་ཁ་ཐུག་ལས་དེ་བཤད་ནི་ལེ་ཤ་ཡོད། དེ་ཨིན་རུང་ང་བཅས་ར་ད་ལྟོ་ནཱ་ངོ་མ་འདི་ར་དེ་མ་དེ་ཆོས་གནམ་མེད་ས་མེད་ཀྱི་ཆོས་ཀྱི་ལོ་རྒྱུས་གནམ་མེད་ས་མེད་མ་མཁྱེན་མི་ཚུ་གི་དོན་ལུ་དེ་བཤད་འོངམ་ད་དེ་གནམ་མེད་ས་མེད་རྒྱས་ཤིང་རྒྱས་པ་སྦེ་བཤད་པ་ཅིན་དེ་ལས་མ་གོ་ཡང་ཡོང་ཟེར་དེ་སྦེ་མནོཝ་མས། དེ་སྦེ་འབད་ནི་དེ་གིས་ད་མདོར་བསྡུས་ཅིག་མར་བཤད་པ་ཅིན་ད་ཁོ་ར་གི་རྩ་བ་ཚུ་གི་ནང་ལུ་ད་ལེགས་ཤོམ་སྦེ་གཟིགས་དགོ། ཏེ་ཁྱོད་ཀྱིས་ཨ་ནི་རྩ་བ་འདི་ལེགས་ཤོམ་སྦེ་གཟིགས་ཏེ་ཡི་གུ་མཁྱེན་མི་ཚུ་གིས་གཟིགས་པ་ཅིན་དེ་ལས་རང་ལུ་རིམ་པ་བཞིན་དུ་ཕན་ཐོགས་ཏེ་སྦེ་སྤྲོ་བ་སྐྱེས་ཏེ་སྦེ་ཐོན་འོང་། ཏེ་དེ་མེན་མེན་ཏེ་ག་ར་གཅིག་ཁར་འཛིང་སྟེ་སྦེ་འགྱོ་བའི་སྒང་ལས་དེ་ལས་ག་དེ་ལྟར་ན་ག་ཅི་ལྟར་ན་ཏེ་ག་ཅི་སླབ་ཅི་ག་ག་ཏེ་ལས་ཕར་ལྷོད་ཅི་ག་ར་ཏེ་རང་གིས་དེ་སྦེ་ཤེས་མི་ཚུགས། ཏེ་དེ་སྦེ་འབད་ནི་དེ་གིས་ཁྱོད་ཡི་གུ་མཁྱེན་མི་འདི་ཚུ་གིས་ང་བཅས་ཀྱིས་ཡང་ན་རྩ་བ་འདི་ར་བཏང་བཞག་སྟེ་ཡོད། ད་སྤྱིར་བཏང་གི་སྤྱོད་འཇུག་མཛད་མི་གི་ད་སྐྱེས་བུ་གང་ཟག་འདི་ག་ཨིན་ན་ཟེར་ཏེ་ང་བཅས་ར་ལ་ལུ་ཅིག་གིས་དེ་སྦེ་འདུག། ཏེ་སྤྱོད་འཇུག་འདི་ད་སློབ་དཔོན་ཞི་བ་ལྷ་ཟེར་ང་གིས་ཁ་ཙ་རྣམ་ཐར་བཤད་མི་འདི་སློབ་དཔོན་ཞི་བ་ལྷ་གིས་མཛད་མཛདཔ་ཨིན། སློབ་དཔོན་ཞི་བ་ལྷ་གིས་མཛད་མི་གི་བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པ་འདི་ལུ་སྤྱིར་ཏེ་ད་འགྲེལ་པ་འདི་རྒྱ་གར་གྱི་འགྲེལ་པ་བོད་ཀྱི་འགྲེལ་པ་ཏེ་ང་བཅས་ར་ལེ་ཤ་འབྲུག་རྒྱལ་ཁབ་ནང་ལུ་བླམ་ཚུ་གིས་མཛད་པའི་གི་འབྲུག་པའི་བླ་མ་གིས་མཛད་པའི་གི་ཏེ་འགྲེལ་པ་ད་ཁྱེད་ནང་གཞན་གྱིས་ཏེ་མཛད་པའི་གི་འགྲེལ་པ་འདི་ལེ་ཤ་འོང་ཟེར། སྤྱིར་བཏང་གི་འགྲེལ་པ་108་ལ་སོགས་པ་ཏེ་ལེ་ཤ་ཅིག་ཏེ་འདི་ནང་ལུ་སྤྱོད་འཇུག་གི་རྩ་བ་འདི་ནང་ལུ་རང་རང་སོ་སོ་མཁས་པ་གིས་འགྲེལ་པ་རྐྱབ་མི་ལེ་ཤ་ཡོད་ཟེར་ཞུ་ནི་ཨིན། འགྲེལ་པ་འདི་ཨ་ནི་གིས་མཛད་ཅི་ལོ་ཨ་ནི་གིས་མ་མཛད་ལོ་ཟེར་མི་འགྲེལ་པ་འདི་ཏེ་ལེ་ཤ་ཅིག། དཔེར་ན་ང་བཅས་ར་ཏེ་འབྲུག་པ་པདྨ་དཀར་པོ་ཀུན་མཁྱེན་པདྨ་དཀར་པོ་གི་ཏེ་སྤྱོད་འཇུག་གི་འགྲེལ་པ་ཡོད། དེ་བཟུམ་སྦེ་ཏེ་ཀུན་དཔལ་གྱི་འགྲེལ་པ་ཡོད། དེ་བཟུམ་སྦེ་ཐོགས་མེད་ཀྱི་འགྲེལ་པ་ཡོད། མཁས་པ་ག་ར་གི་སྤྱོད་འཇུག་གི་འགྲེལ་པ་ལེ་ཤ་ཅིག་ཡོད་ཟེར་ཞུ་ནི་ཨིན། ད་ལྟོ་འགྲེལ་པ་གི་སྒོ་ལས་སྦེ་བཤད་དོ་མེན། ང་བཅས་རྩ་བ་གི་ཐོག་ལས་སྦེ་ཏེ་མར་གོ་ཏོག་ཏོ་སྦེ་ཏེ་བཤད་ཆོག་ནི་ཨིན། ཨ་ནི་སྦེ་འབདཝ་ད་རྩ་བ་འདི་ར་ཨེབ་སྟེ་གཟིགས་པ་ཅིན་ཏེ་དེ་གིས་ལེགས་ཤོམ་ཨིན། འགྲེལ་པ་འདི་ང་བཅས་ཀྱིས་ལྟ་ལོང་ཡང་མིན་འདུག། ཏེ་ནི་ཏེ་ཚར་ཡང་མེད། ད་ཨ་ནི་འབདཝ་ད་ད་རེས་མཆོད་བརྗོད་ཀྱི་ཚིག་འདི་ག་དེ་སྦེ་འདུག་ཟེར་བ་ཅིན། བདེ་གཤེགས་ཁྱེད་ཀྱི་སྐུ་མངའ་གསལ་བྱེད་དང་། ཕྱག་འོས་ཀུན་ལ་གུས་པས་ཕྱག་འཚལ་ཏེ་ཟེར། ཏེ་ཨ་ནི་ཞི་བ་ལྷ་གིས་ཏེ་མཆོད་པར་བརྗོད་མི་མཆོད་པར་བརྗོད་ཟེར་མི་འདི་དཀོན་མཆོག་གསུམ་ལུ་ཕྱག་འཚལཝ་མས་ད། དཀོན་མཆོག་གསུམ་ད་དཀོན་མཆོག་གསུམ་ག་དེ་སྦེ་སྟོནམ་སྨོ་ཟེར་བ་ཅིན་དང་པ་ར་བདེ་གཤེགས་ཟེར་མི་འདི་གིས་ད་ཨ་ནི་སངས་རྒྱས་དཀོན་མཆོག་སྟོནམ་ཨིན། ཁྱེད་ཀྱི་ཆོས་ཟེར་མི་འདི་གིས་ཨ་ནི་ཆོས་དཀོན་མཆོག་སྟོནམ་ཨིན། ཏེ་གསལ་བྱེད་ཟེར་མི་སྒང་ལས་བྱང་ཆུབ་སེམས་དཔའ་དགེ་འདུན་བྱང་ཆུབ་སེམས་དཔའི་གི་དགེ་འདུན་སྟོནམ་ཨིན། གཞན་ཡང་བྱང་ཆུབ་སེམས་དཔའི་དགེ་འདུན་མ་ཡིན་པའི་གི་གཞན་ཡང་ཕྱག་བྱ་བར་འོས་པ་ད་ང་བཅས་ར་ཐེག་ཆེན་ཐེག་དམན་གྱི་དགེ་བའི་བཤེས་གཉེན་དང་གཞན་ཡང་ཉན་ཐོས་དགྲ་བཅོམ་པ་ལ་སོགས་པ་གང་ཡིན་ན་ཡང་ཏེ་ཕྱག་བྱ་བ་ང་བཅས་ར་འབདན་ཕྱག་འཚལ་དུ་རུང་བའི་གི་སྐྱེས་བུ་དམ་པ་ག་ར་ལུ་ཡང་ཕྱག་བྱར་འོས་པ་ཐམས་ཅད་ལ་ཕྱག་འཚལ་ནི་ཟེར་ཏེ་དེ་སྦེ་གསུངམ་མས། ད་ག་ལུ་འཚལཝ་སྨོ། ཕྱག་འདི་ག་ལུ་འཚལཝ་སྨོ་ཟེར་བ་ཅིན་ད་ང་བཅས་ཀྱིས་གོ་ནི་འདི་སངས་རྒྱས་ཆོས་དང་དགེ་འདུན་གསུམ་དེ་ཕྱག་བྱ་བར་འོས་པ་ཆ་མཉམ་ལུ་ར་ཕྱག་འཚལཝ་མས་ཟེར་ཏེ་གོ་ནི་ཨིན། ད་ག་གིས་འཚལ་ནི་སྨོ་ཟེར་བ་ཅིན་ཕྱག་འདི་སློབ་དཔོན་ཞི་བ་ལྷ་གིས་ བསྟན་བཅོས་དེ་བརྩམས་པ་ལ་བར་ཆད་མི་འབྱུང་བ་དང་། རྗེས་འཇུག་སློབ་མ་རྣམས་ཀྱི་རྒྱུད་ལུ་བསྟན་བཅོས་དེ་ཕན་ཐོགས་པའི་ཕྱིར་དང་། རང་གི་རྒྱུད་ལུ་ཡང་བསོད་ནམས་ཀྱི་ཚོགས་བསགས་པའི་ཕྱིར་དང་། ཏེ་སྐྱེས་བུ་དམ་པའི་གི་ཏེ་གྲལ་དུ་ཚུད་པ་དང་། ད་ལེ་ཤ་ཅིག་དགེ་བ་ལེ་ཤ་ཡོད། དཀོན་མཆོག་གསུམ་ལུ་ཕྱག་འཚལ་བའི་སྒང་ལས། ད་ཨ་ནི་གི་དོན་ལུ་ཏེ་ཕྱག་འཚལ་འཚལཝ་ཨིན་པས། ད་ལྟོ་ཨིན་འབད་རུང་ང་བཅས་ར་ཆ་ཁྱབ་འབད་རུང་ཏེ་བདེ་གཤེགས་ཆོས་ཀྱི་སྐུ་མངའ་སྲས་བཅས་དང་། ཕྱག་གཡས་ཀུན་ལ་གུས་པས་ཕྱག་འཚལ་ཏེ་ཟེར་ང་བཅས་ར་གི་བསྟན་བཅོས་འཆད་པ་པོ་དང་ཉན་པ་པོ་ག་ར་གིས་འབད་རུང་ཕྱག་འཚལ་ལོ་ཟེར་དཀོན་མཆོག་གསུམ་ལུ་དེ་སྦེ་ཏེ་ད་མནོ་བསམ་བཏང་དགོ་ཟེར་ཞུ་ནི། བསྟན་བཅོས་ཕྱག་འཚལ་དགོ་མི་གི་དོན་དག་ཨ་ནི་ཨིན་པས། དེ་ལས་ད་ནམ་འཚལ་འཚལཝ་ཨིན་ན་ཟེར་བ་ཅིན་ད་སློབ་དཔོན་ཞི་བ་ལྷ་བྱོན་མི་གི་ཏེ་སློབ་དཔོན་ཞི་བ་ལྷ་གིས་བསྟན་བཅོས་འདི་མ་བརྩམས་པའི་གི་ཏེ་བརྩམས་ད་གི་ཧེ་མ་ཏེ་འགོ་དང་པ་ར་ཏེ་ཕྱག་འཚལ་འཚལཝ་ཨིན་པས། ད་ཨ་ནི་འབདཝ་ད་ཕྱག་འཚལ་བའི་གི་དགེ་བ་ཏེ་ད་ཕྱག་ཏེ་འཚལ་བ་འདི་ལུ་དགེ་བ་ཏེ་རྒྱུ་མཚན་ཨ་ནི་བཟུམ་སྦེ་ཡོད་ཟེར་ཞུ་ནི། ད་ཨ་ནི་གི་ཚིག་གི་འབྲུ་གི་གོ་བ་བཟུམ་ཅིག་འབད་བ་ཅིན་བདེ་གཤེགས་ཟེར་བ་ཅིན་སྤྱིར་བཏང་གི་བདེ་གཤེགས་འདི་ལུ་གོ་ནི་ལེ་ཤ་ཅིག་ཡོད། ད་ཨ་ནི་སྤངས་པ་དང་སྦྱར་ཚུལ་དང་རྟོགས་པ་དང་སྦྱར་ཚུལ་ལ་སོགས་པ་ལེ་ཤ་ཅིག་ཡོད། ད་ཨིན་རུང་འདི་ག་ར་ཤེས་ཏེ་འབད་བ་ཅིན་ཏེ་ཁྱོད་ཀྱིས་ཏེ་དེ་སྦེ་མི་གོ་འོང་། ཨིན་རུང་བདེ་གཤེགས་ཟེར་མི་འདི་སངས་རྒྱས་ཀྱི་མཚན་ཨིན། སངས་རྒྱས་ཀྱི་མཚན་ལུ་བདེ་བར་གཤེགས་པ་ལོ། དེ་བཞིན་གཤེགས་པ་ལོ། བཅོམ་ལྡན་འདས་ལོ། རྒྱལ་བ་ལོ་ཟེར་ཏེ་ཨ་ནི་གི་སངས་རྒྱས་ཀྱི་མཚན་ལེ་ཤ་ཅིག་ཡོད། ད་ལྟོ་ཡང་ཏེ་བདེ་གཤེགས་བདེ་བར་གཤེགས་པ་ཟེར་བའི་སྒང་ལས་སངས་རྒྱས་འདི་ལུ་གོ་དགོ། ད་སངས་རྒྱས་འདི་ལུ་བདེ་གཤེགས་ཟེར་བདེ་བཞིན་གཤེགས་བདེ་བར་གཤེགས་པ་ཟེར་ཏེ་དེ་སྦེ་ཞུ་དགོ་མི་གི་དོན་དག་ག་ཅི་ཨིན་ན་ཟེར་བ་ཅིན་ད་ཨ་ནི་སངས་རྒྱས་ཀྱི་བདེ་བ་ལུ་གཤེགས་པ། བདེ་བ་ཟེར་མི་འདི་སྤྱིར་བཏང་གི་བདེ་བ་འདི་ང་བཅས་ར་ཏེ་ད་ལྷ་དང་མི་གི་བདེ་བ་ཐོབ་རུང་ཉན་ཐོས་ཀྱི་ཞི་བའི་བདེ་བ་ཐོབ་རུང་མཐར་ཐུག་བླ་ན་མེད་པའི་གི་བདེ་བ། ད་ཨ་ནི་ད་ལྟོ་བདེ་གཤེགས་ཟེར་མི་འདི་བླ་ན་མེད་པའི་གི་བདེ་བ་ལུ་གཤེགས་ནི་འདི་གིས་བདེ་གཤེགས་ཟེར་ཏེ་དེ་སྦེ་ཞུཝ་ཨིན། ཏེ་དེ་ཡང་ག་དེ་སྦེ་གཤེགས་ཤེས་སྨོ་ཟེར་བ་ཅིན་ང་བཅས་ར་འབད་བ་ཅིན་ད་སྤང་བྱ་སྤང་པའི་སྐབས་ལུ་ཏེ་ད་ལེགས་ཤོམ་སྦེ་སྤང་། སྤང་བྱ་སྤང་པའི་སྐབས་ལུ་ཏེ་ལོག་སྟེ་ཏེ་འཁོར་བ་ནང་ལུ་སྐྱེ་མ་དགོཔ་སྦེ་སྤང་། ཏེ་ལོག་སྟེ་ང་བཅས་ར་སྤང་བྱ་སྤང་བའི་བར་དེ་ཏེ་ཡོངས་སུ་རྫོགས་པ་སྦེ་སྤང་སྟེ་སྦེ་ཏེ་མ་ལུས་པ་སྦེ་གཤེགས་ཏེ་སྦེ་ཏེ་འབད་ནི་དེ་གིས་ད་སངས་རྒྱས་ཀྱི་གོ་འཕང་ཐོབ་ཚརཝ་ད་ད་མ་ལམ་འདི་ལ་ལུ་ཅིག་སྤང་ལ་ལུ་ཅིག་མ་སྤང་ལ་ལུ་ཅིག་ལུས། ཏེ་དེ་ཡོངས་སུ་རྫོགས་པ་མ་སྤངས་པ་ཨིན་ཏེ་ད་ལོག་སྟེ་མར་འཁོར་བ་ལུ་སྐྱེ་དགོཔ་བཟུམ་ཅིག་ད་ཨ་ནི་བཟུམ་སྦེ་རྩ་ལས་ར་མེན་པར་ལམ་དེ་བྱང་ཆུབ་སེམས་དཔའི་གི་ཐེག་པ་འདི་ལས་བརྟེན་ཏེ་བྱང་ཆུབ་སེམས་དཔའི་གི་ལམ་འདི་ལས་བརྟེན་ཏེ་འབྲས་བུ་སངས་རྒྱས་ཀྱི་བདེ་བ་ལུ་ཡར་གཤེགས་ཚར་ནི་འདི་གིས་བདེ་གཤེགས་ཟེར་ཏེ་དེ་སྦེ་དེ་ཞུཝ་ཨིན་ཟེར་ཞུ་ནི་ཨིན། ད་དོན་དུ་ཨ་ནི་འདི་བདེ་གཤེགས་ཟེར་མི་འདི་ད་སངས་རྒྱས་བཅོམ་ལྡན་འདས་ལུ་གོ་ནི་ཨིན་པས། ད་ཨ་ནི་བདེ་གཤེགས་ཟེར་ཆོས་ཀྱི་སྐུ་མངའ་བདེ་གཤེགས་ཆོས་ཀྱི་བདེ་གཤེགས་ཆོས་ཀྱི་སྐུ་མངའ་སྲས་བཅས་དང་ཟེར་ཏེ་གསུངས་མས། ཨ་ནི་ཆོས་ཀྱི་སྐུ་མངའ་ཟེར་མི་འདི་དང་པ་ཆོས་ཟེར་མི་འདི་གིས་འབད་བ་ཅིན་ད་ཕར་ཏེ་སྦྱར་བ་ཅིན་ལེ་ཤ་ཅིག་ཡོད་དེ་གོ་ནི་ཨིན་པས། ཏེ་ཆོས་ཟེར་མི་འདི་ད་རྟོགས་པ་ཆོས་ཀྱི་སྐུ་དང་བསྟན་པ་ཆོས་ཀྱི་སྐུ་ཟེར་མི་ད་དོན་དུ་བཅུད་གོ་ཏོག་ཏོ་འབད་བ་ཅིན་རྟོགས་པ་ཆོས་ཀྱི་སྐུ་ཟེར་མི་འདི་ད་དོན་རང་གི་སེམས་ཀྱི་ཐོག་ལུ་ཉམས་སུ་ལེན་ཏེ་སེམས་ཀྱི་ཐོག་ལུ་ཏེ་ཡོད་མི་གི་ད་ཟག་པ་མེད་པའི་གི་ཡེ་ཤེས་ཟེར་རུང་འདྲ། ཨ་ནི་སེམས་ཀྱི་ཐོག་ལུ་ཡོད་མི་གི་ཏེ་ད་སྟོང་ཉིད་སྙིང་རྗེ་ཟུང་དུ་འཇུག་པའི་གི་ད་ཆོས་ཟེར་རུང་འདྲ། ཨ་ནི་ལུ་རྟོགས་པ་ཆོས་ཀྱི་སྐུ་ཟེར་ཏེ་དོན་དུ་སེམས་ཀྱི་རྒྱུད་ཐོག་ལུ་ཡོད་པའི་གི་ཏེ་ཆོས་འདི་ལུ་ཏེ་ཨ་ནི་རྟོགས་པ་ཆོས་ཀྱི་སྐུ་ཟེར་ཏེ་དེ་སྦེ་ཏེ་སླབ་ནི་ཨིན། ད་བསྟན་པ་ཆོས་ཀྱི་སྐུ་ཟེར་མི་འདི་ད་ཕར་བསྟན་ནི་ཡོད། ད་ལུང་སྡེ་སྣོད་གསུམ་དང་ཀུན་རྫོབ་དོན་དམ་ལ་སོགས་པ་ཕྱེ་སྟེ་སྦེ་ཕར་སོ་སོ་སྦེ་རྣམ་པ་སྣ་ཚོགས་ཀྱི་སྒོ་ལས་ཏེ་ཤེས་ནི་ཡོད་མི་འདི་ལུ་ཨ་ནི་བསྟན་པ་ཆོས་ཀྱི་སྐུ་ཟེར་ཏེ་སླབ་ཨིན། ད་ཨ་ནི་སྦེ་འབདཝ་ད་རྟོགས་པ་ཆོས་ཀྱི་སྐུ་ཟེར་མི་འདི་དོན་དུ་རྟོགས་པ་ཆོས་ཀྱི་སྐུ་ཟེར་མི་འདི་ཕར་སྟོང་པ་ཉིད་ཀྱི་དོན་ཏེ་ཆོས་འདི་དང་པ་རིམ་པ་བཞིན་དུ་རང་གི་ཏེ་རིམ་པ་བཞིན་དུ་ཆོས་ཀྱི་སྐོར་ལས་ལེགས་ཤོམ་སྦེ་ཧ་གོ། ཏེ་ཆོས་ཟེར་མི་འདི་ག་དེམ་ཅིག་ཨིན་མས། མཐར་ཐུག་མཐར་ཐུག་ལྷོད་པའི་སྒང་ལས་ཆོས་ཟེར་མི་འདི་ཅིག་སྤྲོས་པ་ཐམས་ཅད་དང་བྲལ་བའི་ཆོས་ཉིད་སྟོང་པ་ཉིད་འདི་ལུ་ཏེ་ཆོས་ཟེར་སླབ་མས། ད་ཨ་ནི་སྟོང་པ་ཉིད་ཆོས་སྟོང་པ་ཉིད་ཟེར་མི་འདི་ཆོས་ཨིན། སྟོང་པ་ཉིད་ཟེར་མི་འདི་ར་ཆོས་སྐུ་ཨིན། ཆོས་སྐུ་ཟེར་མི་འདི་སངས་རྒྱས་ཨིན། ད་ཨ་ནི་འབདཝ་ད་ཆོས་དང་སངས་རྒྱས་ཟེར་མི་འདི་གི་མཐར་ཐུག་ལུ་ལྷོདཔ་ད་ཆོས་ཀྱི་རང་བཞིན་མཐོང་པ་ཅིན་སངས་རྒྱས་ཟེར་མི་འདི་མཇལཝ་ཨིན། སངས་རྒྱས་ཀྱི་གོ་འཕང་ཐོབ་ཨིན། ད་ཨ་ནི་ཆོས་ཀྱི་རང་བཞིན་མ་ཤེས་པ་ཅིན་སངས་རྒྱས་ཀྱི་གོ་འཕང་འདི་མི་ཐོབ་ཟེར་ཞུ་ནི་ཨིན། ཨ་ནི་འབདཝ་ད་མཐར་ཐུག་ལུ་ཆོས་སྐུ་ཟེར་མི་འདི་དང་སྟོང་པ་ཉིད་ཀྱི་དོན་ཟེར་མི་འདི་ལོགས་སུ་མེད་པར་ག་ར་ཏེ་ཨ་ནི་ཆོས་ཀྱི་སྐུ་ཨིན་པས། ཨ་ནི་འབདཝ་ད་ད་ཆོས་ཀྱི་སྐུ་མངའ་ཟེར་སྒང་ལས་སངས་རྒྱས་ལུ་ཨ་ནི་རྟོགས་པ་ཆོས་ཀྱི་སྐུ་ཡང་མངའ་བ་མ་ཚད་བསྟན་པ་ཆོས་ཀྱི་སྐུ་གདུལ་བྱའི་བློ་དང་འཚམས་པའི་གི་ཕར་གདུལ་བྱ་ལུ་བཤད་ནི་དང་གདུལ་བྱའི་གི་དོན་ལུ་ཏེ་ཁམས་བསམ་པའི་བྱེ་བྲག་དང་མཐུན་པ་ཟབ་པ་དང་རྒྱ་ཆེ་བའི་སྒོ་ལས་བཤད་རྒྱུ་ཡོད་མི་འདི་ལུ་ཏེ་བསྟན་པ་ཆོས་ཀྱི་སྐུ་ཟེར་ཏེ་དེ་སྦེ་སླབ་ཨིན། ད་ཨ་ནི་འབདཝ་ད་ཨ་ནི་ཆོས་ཀྱི་སྐུ་བསྟན་པ་རྟོགས་པ་ཆོས་ཀྱི་སྐུ་དང་བསྟན་པ་ཆོས་ཀྱི་སྐུ་འདི་ག་ལུ་ཡོདཔ་སྨོ་ཟེར་བ་ཅིན་བདེ་བར་གཤེགས་པ་སངས་རྒྱས་ལུ་མངའ་བའམ་ཡོད་པ་ཟེར་མི་བདེ་གཤེགས་ཆོས་ཀྱི་སྐུ་མངའ་ཟེར་མི་འདི་ཨ་ནི་སངས་རྒྱས་ཀྱི་ཐུགས་རྒྱུད་ལུ་ཡོད་པའམ་ཐུགས་རྒྱུད་ལུ་མངའ་བ་ཨིན། ཐུགས་རྒྱུད་ལུ་ཏེ་ཁོ་གི་ཐུགས་རྒྱུད་ལུ་ཏེ་ཡོད་པའི་གི་ཆོས་ཨིན་ཟེར་མི་ཨ་ནི་ཆོས་ཀྱི་སྐུ་མངའ་བ་ཨིན་ཟེར་ཏེ་གསུངམ་ཨིན་པས། ད་ཨ་ནི་གསལ་བྱེད་དང་ཟེར་མི་འདི་གི་དོན་དག་འདི་གསལ་བྱེད་ཟེར་མི་འདི་ད་སྤྱིར་བཏང་གི་ཏེ་བྱང་ཆུབ་སེམས་དཔའ་འདི་ལུ་གོ་ནི་ཨིན། བྱང་ཆུབ་སེམས་དཔའ་འདི་ལུ་སྤྱིར་བཏང་གི་སངས་རྒྱས་ཀྱི་སྲས་འདི་ཏེ་ཡོད་མས། ང་བཅས་ར་གི་འཇིག་རྟེན་གྱི་ཁ་སྐད་ལས་འབད་བ་ཅིན་སྲས་ཟེར་མི་འདི་བུའི་ཞེ་ས་ཨིན་པས། བུ་འདི་ལུ་ཏེ་སྲས་ཟེར་ཏེ། ད་ལྟོ་སངས་རྒྱས་ཀྱི་སྲས་འདི་སྤྱིར་བཏང་གི་སྐུ་ལས་འཁྲུངས་པའི་གི་ཁོ་ར་གི་རུ་འདི་ཤཱཀྱ་གི་རིགས་རྒྱུད་འདི་ལས་འཁྲུངས་པའི་གི་ཏེ་སྐུའི་གི་སྲས་ཟེར་སྒྲ་གཅན་འཛིན་ཟེར་མི་འདི་ཏེ་སངས་རྒྱས་ཀྱི་སྐུའི་སྲས་ཨིན། ཏེ་གསུང་གི་སྲས་ཟེར་མི་འདི་ཉན་ཐོས་དང་རང་རྒྱལ་ཨིན། སངས་རྒྱས་ཀྱིས་ཕར་ཏེ་ཆོས་གསུངས་ཏེ་སྦེ་ཁོང་གིས་དེ་གི་ཆོས་ཉན་ཏེ་སངས་རྒྱས་སངས་རྒྱས་པའི་ལམ་འདི་མེན་ཏེ་ར་འབད་རུང་ད་ཞི་བ་ཕར་མྱང་འདས་ཞི་བ་མྱང་འདས་ཐོབ་པའི་གི་ལམ་ཨིན་པས། སངས་རྒྱས་ཀྱི་གསུང་ལས་སྐྱེས་ནི་འདི་གིས་དེ་ཡང་སངས་རྒྱས་ཀྱི་གསུང་གི་སྲས་ཟེར་ཏེ་སངས་རྒྱས་ཀྱིས་ཆོས་བསྟན་ཁོང་གིས་ཉམས་སུ་ལེན། ཏེ་ལེན་པ་ལས་བརྟེན་ནས་ཁོང་གིས་འབྲས་བུ་ཐོབ་སྟེ་འགྱོ་ནི་འདི་གིས་ཏེ་ཨ་ནི་གསུང་གི་སྲས་ཟེར་ཏེ་སླབ་ཨིན། ད་སྲས་ངོ་མ་འདི་ཐུགས་ཀྱི་སྲས་བྱང་ཆུབ་སེམས་དཔའ་འདི་ལུ་ཐུགས་ཀྱི་སྲས་ཟེར་སླབ། ཏེ་བྱང་ཆུབ་སེམས་དཔའ་འདི་ཐུགས་ཀྱི་སྲས་ཟེར་ག་ཅི་སླབ་ཨིན་ན་ཟེར་བ་ཅིན་ཏེ་སྲས་ང་སྤྱིར་བཏང་གི་ང་བཅས་ར་རྒྱལ་པོ་དང་བློན་པོ་ལ་ད་ང་བཅས་ར་འཇིག་རྟེན་གྱི་ཏེ་ལུགས་ལས་འབད་བ་ཅིན་རང་གི་སྐུ་ལས་འཛག་མི་གི་སྲས་འདི་ལུ་ཏེ་ད་གནམ་མེད་ས་མེད་སྲས་མཆོག་ཏུ་གྱུར་པ་འདི་འདི་ཨིན། བྱང་ཆུབ་སེམས་དཔའ་ལུ་ཏེ་སངས་རྒྱས་ལུ་འབད་བ་ཅིན་རང་གི་ཐུགས་ལས་འཁྲུངས་པའི་གི་སྲས་འདི་ལུ་ཨ་ནི་འདི་ལུ་སྲས་ངོ་མ་འདི་ཨ་ནི་ཨིན། ཏེ་ག་ཅི་སྦེ་ཟེར་བ་ཅིན་བྱང་ཆུབ་སེམས་དཔའི་གི་ལམ་ལུ་མ་བརྟེན་པར་སངས་རྒྱས་ནི་གི་ཐབས་མེད། བྱང་ཆུབ་སེམས་དཔའི་གི་ལམ་ཁོ་ན་ལུ་བརྟེན་ཏེ་སྦེ་སངས་རྒྱས་དགོ། ད་ཨ་ནི་འབདཝ་ད་རྒྱུ་བྱང་ཆུབ་སེམས་དཔའི་ལམ་ལས་བརྟེན་ཏེ་སྦེ་འབྲས་བུ་སངས་རྒྱས་ནི་རྒྱས་དགོ་ནི་འདི་གིས་ཏེ་བྱང་ཆུབ་སེམས་དཔའ་འདི་གིས་སངས་རྒྱས་ག་འབད་དོ་བཟུམ་སྦེ་སངས་རྒྱས་ཀྱི་ལམ་ག་ཅི་ལུ་སློབ་ཅི་ག། སེམས་ཅན་ལུ་ཕན་ག་དེ་སྦེ་ཐོགས་ཅི་ག། ཏེ་ཁོ་ར་གི་བྱང་ཆུབ་སེམས་དཔའི་གི་སྤྱོད་པ་འདི་ལུ་ག་དེ་སྦེ་གི་སྤྱོད་དོ་ག། ཨ་ནི་ག་ཨིན་པས། སངས་རྒྱས་ཀྱིས་ག་མཛད་དོ་བཟུམ་སྦེ་བྱང་ཆུབ་སེམས་དཔའ་གིས་མཛད་དགོཔ་ཨིན། ཨ་ནི་སྦེ་འབདཝ་ད་ང་བཅས་ར་ཉན་ཐོས་ཀྱི་ལམ་དང་སྤྱིར་བཏང་གི་མར་ཐེག་པ་འོག་མའི་གི་ལམ་འདི་ཚུ་ལུ་བརྟེན་ཏེ་སྦེ་ཏེ་སངས་རྒྱས་ཅོག་ར་འཐདཔ་སྦེ་འབད་ནི་མེད། སེམས་ཅན་གྱི་དོན་སྒྲུབ་ནི་འདི་ཡང་སྙིང་རྗེ་ཡང་དམན་པ་ཨིན། སེམས་ཅན་གྱི་དོན་སྒྲུབ་པ་ཡང་བྱང་ཆུབ་སེམས་དཔའ་བཟུམ་ཅིག་མེད། བྱང་ཆུབ་སེམས་དཔའ་འདི་གིས་གདུལ་བྱའི་ལྷག་མ་སྐྱོང་བ་སྟེ་དམ་པའི་ཆོས་ཀྱི་མཛོད་འཛིན་པ་ཟེར་ཏེ་ཨ་ནི་རྒྱལ་བའི་གདུང་འཛིན་པ་ཟེར་ཏེ་ཨ་ནི་སླབ་ཨིན། ཏེ་བྱང་ཆུབ་སེམས་དཔའ་འདི་སངས་རྒྱས་ཀྱི་ག་ཨིན་པས། ཏེ་དཔེར་ན་སངས་རྒྱས་ཤཱཀྱ་ཐུབ་པ་སངས་རྒྱས་དོ་བཟུམ་སྦེ་རྗེས་འཇུག་སློབ་མ་འདི་ཚུ་ཡང་སངས་རྒྱས་ཤཱཀྱ་ཐུབ་པ་བཟུམ་སྦེ་རྒྱས་དགོ། བྱང་ཆུབ་སེམས་དཔའ་ཨིན་པ་ཅིན། ཏེ་ཉན་ཐོས་དང་རང་རྒྱལ་ལ་སོགས་པ་ཐེག་པ་འོག་མའི་ལུགས་ལས་འབད་བ་ཅིན་སངས་རྒྱས་ཀྱི་ལམ་ལས་འགྱོཝ་མེན། ཁོང་ར་ཁོང་ར་གི་ཐེག་པ་གི་ལམ་ལས་བརྟེན་ཏེ་འགྱོཝ་ཨིན། དེ་སྦེ་འབད་ནི་འདི་གིས་སངས་རྒྱས་ཀྱི་སྲས་ངོ་མ་འདི་བྱང་ཆུབ་སེམས་དཔའ་ཟེར་ཏེ་བྱང་ཆུབ་སེམས་དཔའ་འདི་གིས་ཏེ་གདུལ་བྱའི་གི་ལྷག་མ་ཡང་སངས་རྒྱས་ཀྱིས་འདྲེན་མ་ཚུགས་པའི་གི་སེམས་ཅན་གདུལ་བྱའི་གི་ལྷག་མ་ཡོད་མི་ལུས་ཏེ་ཡོད་མི་ཅིག་ཡང་ཏེ་བྱང་ཆུབ་སེམས་དཔའ་འདི་གིས་འདྲེན་དགོཔ་ཨིན་པས། དེ་ལས་སངས་རྒྱས་ཀྱི་བསྟན་པ་དམ་པའི་ཆོས་ཀྱི་འཛིན་སངས་རྒྱས་ཀྱི་མཛོད་ཏེ་སངས་རྒྱས་ཀྱིས་ག་དེམ་ཅིག་གསུངས་ཏེ་བཞག་སྟེ་ཡོད་ག། དེ་ཐམས་ཅད་ཡང་ཏེ་ད་ནི་ཏེ་བྱང་ཆུབ་སེམས་དཔའ་འདི་གིས་ཏེ་འཛིན་དགོཔ་ཨིན་པས། ཏེ་སངས་རྒྱས་ཀྱི་གདུང་ཡང་ཏེ་བྱང་ཆུབ་སེམས་དཔའ་འདི་གིས་འཛིན་དགོཔ་ཨིན་པས། དེ་སྦེ་འབད་ནི་འདི་བྱང་ཆུབ་སེམས་དཔའ་འདི་ལུ་སྲས་ཟེར་སྲས་ངོ་མ་འདི་བྱང་ཆུབ་སེམས་དཔའ་འདི་ལུ་ཞུཝ་ཨིན། ད་ལྟོ་འབད་བ་ཅིན་ཐེག་པ་ཆེན་པོའི་གི་ལུགས་ལས་སྤྱིར་བཏང་གི་སངས་རྒྱས་ཟེར་མི་འདི་ཏེ་ཨ་ནི་སྦེ་ཏེ་སྐུ་གསུམ་གྱི་རང་བཞིན་དང་ཏེ་ཆོས་ཟེར་མི་འདི་ད་ལུང་རྟོགས་པ་ཟེར་རུང་ཏེ་རྟོགས་པ་ཆོས་ཀྱི་སྐུ་དང་བསྟན་པ་ཆོས་ཀྱི་སྐུ་ཡི་ངོ་བོ། དགེ་འདུན་ཟེར་མི་འདི་ས་བཅུ་ལ་གནས་པའི་བྱང་ཆུབ་སེམས་དཔའ་ཟེར་ཏེ་ཨ་ནི་ས་བཅུ་ལ་གནས་པའི་བྱང་ཆུབ་སེམས་དཔའ་དང་ད་དེའི་གུ་ལུ་སོ་སོ་སྐྱེ་བོའི་བྱང་ཆུབ་སེམས་དཔའ་ལ་སོགས་པ་ལུ་ཡང་ཏེ་དགེ་འདུན་ཨིན་པས། ཏེ་ཐེག་པ་ཆེན་པོའི་དགེ་འདུན་འདི་བྱང་ཆུབ་སེམས་དཔའ་ཨིན། བྱང་ཆུབ་སེམས་དཔའ་ཏེ་སྲས་བཅས་ཟེར་མི་སྲས་བཅས་དང་ཟེར་ཏེ་ཏེ་སྲས་བཅས་ཟེར་མི་འདི་བྱང་ཆུབ་སེམས་དཔའ་དང་བཅས་པ་འདི་ཨ་ནི་དགེ་འདུན་ལུ་གོ་ནི། ད་ཕྱག་གཡས་ཀུན་ལའང་གུས་པས་ཕྱག་འཚལ་ཏེ་ཟེར་ཏེ་རྩ་བ་ནང་ལུ་ཨ་ནི་སྦེ་གསུངས་ཏེ། ཕྱག་འོས་ཟེར་མི་ཕྱག་བྱ་བར་འོས་པའམ་ཕྱག་བྱ་བར་རུང་བ་ཕྱག་འཚལ་བཏུབ་པའི་གི་ཏེ་སྐྱེས་བུ་དམ་པ་ཏེ་དཀོན་མཆོག་གསུམ་དང་དེ་ལས་ཏེ་ཐེག་ཆེན་མ་ཡིན་པའི་གི་རང་ལས་ཏེ་ག་ཅི་འབད་རུང་ཡོན་ཏན་གྱི་ཆ་ལས་ཡང་མཐོ་བར་གྱུར་པའི་གི་ཏེ་ཉན་ཐོས་ཨིན་རུང་ཏེ་རང་རྒྱལ་ཨིན་རུང་ཏེ་རང་གི་བླ་མ་དགེ་བའི་བཤེས་གཉེན་ལ་སོགས་པ་དང་མཁན་སློབ་དགེ་འདུན་ག་ཅི་བཟུམ་ཅིག་འབད་རུང་ཏེ་དེ་ཚུ་ལུ་ཕྱག་འཚལ་ནི་ཨིན་ཟེར་མི་འདི། ཕྱག་འཚལ་ཟེརཝ་ད་ཏེ་ག་དེ་སྦེ་འཚལ་ནི་སྨོ་ཟེར་བ་ཅིན་སྒོ་གསུམ་གུས་པའི་སྒོ་ལས་ཕྱག་འཚལ་ཟེར། སྒོ་གསུམ་ཟེར་མི་འདི་བྱ་བ་ལུས་ཀྱི་སྒོ་ཟེར་མི་འདི་ང་བཅས་ར་ལུས་ཟེར་མི་འདི་ཨིན་པས། ཏེ་སྨྲ་བ་ངག་གི་སྒོ་ཟེར་མི་འདི་ཁ་འདི་འདི་ཟེར་སླབ་རུང་བཏུབ་པས། ད་ལྟོ་ཏེ་དྲན་པ་ཡིད་ཀྱི་སྒོ་ཟེར་ཏེ་ཨ་ནི་སྒོ་གསུམ་གྱི་སྒོ་ལས་ཏེ་ཕྱག་འཚལ་ཏེ་སྦེ་འགྱོ་དགོ། ཏེ་དང་པོ་བྱ་བ་ལུས་ཀྱི་སྒོ་ཡི་སྒོ་ལས་ག་དེ་སྦེ་ཕྱག་འཚལ་ནི། ག་དེ་སྦེ་ཕྱག་འཚལ་ནི་ཟེར་བ་ཅིན་མ་ང་སར་གཏུགས་ཏེ་སྦེ་ཕྱག་འཚལ། ང་བཅས་ར་འབད་བ་ཅིན་པུས་མོ་གཉིས་དང་ལགཔ་གཉིས་ཏེ་སྤྱི་བོ་དང་བཅས་པ་སྦེ་ཏེ་དཔྲལ་བ་དང་བཅས་པ་སྦེ་མར་ས་ལུ་རེག་སྟེ་སྦེ་ཏེ་ཕྱག་འཚལཝ་མས། ཞབས་ལུ་ཕྱག་འཚལཝ་མས། ཏེ་ཞབས་ལ་ཕྱག་འཚལ་ལོ་ཟེར་མི་འདི་ར་ང་བཅས་ར་གི་དོན་དག་འདི་ཨ་ནི་སྦེ་གོ་དགོ། ཏེ་དཔེར་ན་རྒྱ་གར་ནང་ལུ་ཡང་ཏེ་ཡང་གོང་མ་འདི་ལུ་དང་རང་གི་ཕམ་དང་རང་གི་བླམ་དང་ཏེ་ནམ་ར་འབད་རུང་རང་གི་གོངམ་ཆ་ཁྱབ་ལུ་ཏེ་རང་གི་མགུ་ཏོ་འདི་མར་རྐངམ་གུ་བཀལ་ཏེ་སྦེ་ཏེ་འབདཝ་མེན་མེན། ཨ་ནི་བཟུམ་སྦེ་ཕྱག་འཚལ་ལོ་ཟེར་ནི་ཞབས་ལ་ཕྱག་འཚལ་ལོ། ད་ཡང་ཕྱག་འཚལ་བའི་གི་ཡུལ་འདི་ལུ་དཔེར་ན་རང་གི་ཕམ་བཟུམ་ཅིག་ཨིན་པ་ཅིན་ཏེ་ལུས་ནང་ལས་དམའ་ཤོས་འདི་ར་མར་རྐངམ་འདི་ཨིན་པས། ཞབས་འདི་དམའ་ཤོས་འདི་ར། ཏེ་རང་གི་ལུས་ནང་ལས་མཐོ་ཤོས་འདི་ར་མགུ་ཏོ་འདི་ཨིན་པས། ཨ་ནི་མགུ་ཏོ་མཐོ་ཤོས་འདི་གིས་མར་ཏེ་ཞབས་དམའ་ཤོས་འདི་ལུ་ཏེ་གུས་པ་བསྐྱེད་དེ་སྦེ་མར་འཚལ་སྒང་ལས་ཏེ་ཞབས་ལ་ཕྱག་འཚལ་ལོ་ཟེར་ཏེ་དེ་སྦེ་སླབ་ཨིན། ད་ཨ་ནི་བཟུམ་སྦེ་ཞབས་ལ་ཕྱག་འཚལ་ལོ་ཟེར། དེ་ལས་ད་ངག་གི་སྒོ་ལས་ཏེ་བསྟོད་པའི་དབྱངས་ཏེ་བླ་མ་ལ་ཕྱག་འཚལ་ལོ། སངས་རྒྱས་ལ་ཕྱག་འཚལ་ལོ་ཟེར་ད་ལུ་ཆོས་ལ་ཕྱག་འཚལ་ལོ། དགེ་འདུན་ལ་ཕྱག་འཚལ་ལོ་ཟེར་ག་དེ་སྦེ་ཏེ་ཞུ་བཏུབ་པས། ད་ཨ་ནི་སྦེ་ཡང་ཕྱག་འཚལ་ཟེར་ཏེ་ངག་གི་སྒོ་ལས་ཏེ་ཚིག་ཁ་ཏོན་དང་ལ་སོགས་པ་བརྗོད་དེ་སྦེ་ཏེ་འབད་བ་ཅིན་ངག་གི་སྒོ་ལས་ཕྱག་འཚལ་བ། ཏེ་ཡིད་ཀྱི་སྒོ་ལས་ཕྱག་འཚལ་བ་དང་ཡིད་ཀྱི་སྒོ་ལས་དང་པོ་དད་པ་དང་ངེས་འབྱུང་དང་སངས་རྒྱས་ཀྱི་དང་བྱང་ཆུབ་སེམས་དཔའ་རྣམས་ཀྱི་ཡོན་ཏན་དྲན་ཏེ་སྦེ་འབད་མི་འདི་ལུ་ཆ་ཁྱབ་ཡིད་ཀྱི་སྒོ་ལས་ཏེ་ཕྱག་འཚལཝ་མས། ཕྱག་གཡས་ཀུན་ལ་གུས་པས་ཕྱག་འཚལ་ཏེ་ཕྱག་འཚལ་ཏེ་ཟེར། ད་ཨ་ནི་ལུ་མཆོད་བརྗོད་ཟེར་སླབ་ཨིན། ཡ་དཀོན་མཆོག་གསུམ་ལུ་དང་ཕྱག་བྱ་བར་འོས་པ་རྣམས་ལ་ཕྱག་འཚལ་ཚར་ཏེ་སྦེ་ཕྱག་འཚལ་ཏེ་ཟེར་ཕྱག་འཚལ་ལོ་ཟེར་མ་སླབ་པར་ཏེ་ཟེར་སྦྱར་དགོ་མི་གི་དོན་དག་ག་ཅི་སྨོ་ཟེར་བ་ཅིན་ཨ་ནི་མར་འོག་མ་འདི་ཡར་ཚིག་འོག་མ་ཡར་འདྲེན་པའི་གི་ཚིག་ཨིན་ཟེར། དཔེར་ན་ང་བཅས་ར་འབད་བ་ཅིན་ལྟོ་ཟ་ཞིནམ་ལས་ཟེར་ཏེ་ལྟོ་ཟ་ཡི་ཟེར་མ་སླབ་པར་ལྟོ་ཟ་ཞིནམ་ལས་དེ་ལས་ལཱ་ཅིག་ལུ་འཇུག་ནི་བཟུམ་སྦེ་ད་ཕྱག་འཚལ་ཏེ་སྦེ་ག་ཅི་འབད་ནི་ཟེར་བ་ཅིན་བདེ་གཤེགས་སྲས་ཀྱི་སྡོམ་ལ་འཇུག་པ་ནི། ལུང་བཞིན་མདོར་བསྡུས་ནས་ནི་བརྗོད་པར་བྱ་ཟེར་ཏེ་ད་ཨ་ནི་གསུངས་འོང་མས། ད་ཨ་ནི་འདི་ད་བརྩམ་པར་དམ་བཅའ་ཟེར་སླབ་ཨིན། བརྩམ་པར་དམ་བཅའ་ཟེར་མི་འདི་ད་ང་གིས་ནཱ་ལས་མར་བསྟན་བཅོས་སྤྱོད་པ་ལ་འཇུག་པ་འདི་ཏེ་བརྩམ་ནི་ཨིན་ཟེར་ཏེ་ཁས་བླངས་པའི་དམ་བཅའཝ་མས། ད་ང་བཅས་ར་མར་སྐྱེས་བུ་དམ་པ་འདི་ཚུ་གིས་དང་པོ་དམ་མི་ཁས་ཡང་མི་བླངས་ཟེར་མས། ཁས་བླངས་ཟེར་ཞིནམ་ལས་ཏེ་རྡོ་ལུ་རི་མོ་བྲིས་དོ་བཟུམ་སྦེ་ནམ་ཡང་མི་བཞག་ཟེར། ཨ་ནི་བཟུམ་སྦེ་ཏེ་བརྩམ་པར་དམ་བཅའ་བའི་དགོས་པ་འདི་ཏེ་ཆོས་མཐར་ཕྱིན་མི་གི་དགོས་པ་ཡོད་ཟེར་ཏེ། ད་ཨ་ནི་གི་དོན་ལུ་ཏེ་བརྩམ་པར་དམ་བཅའ་བ་ཨིན་པས། བདེ་གཤེགས་སྲས་ཀྱི་སྡོམ་ལ་འཇུག་པ་ནི་ཟེར་མི་འདི་གི་དོན་དག་འདི་འབད་བ་ཅིན་བདེ་གཤེགས་ཟེར་མི་འདི་ད་ཅི་བཟུམ་སྦེ་ར་ཨིན། ད་སྲས་ཟེར་མི་འདི་བྱང་ཆུབ་སེམས་དཔའ་ལུ་གོ་ནི། མདོར་ན་བདེ་གཤེགས་ཟེར་མི་འདི་སངས་རྒྱས་ལུ་གོ་ནི། སྲས་ཟེར་མི་འདི་བྱང་ཆུབ་སེམས་དཔའ་ལུ་གོ་ནི། ཏེ་སངས་རྒྱས་ཀྱི་སྲས་བྱང་ཆུབ་སེམས་དཔའ་རྣམས་ཀྱི་སྡོམ་པ་ནི་ཟེར་མི་སྡོམ་པ་ཟེར་མི་འདི་བྱང་ཆུབ་སེམས་དཔའི་གི་བསླབ་པ། བསླབ་པ་ཟེར་མི་བྱང་ཆུབ་སེམས་དཔའ་རྣམས་ཀྱིས་འབད་དགོཔ་ག་ཅི་ཡོད་ག། སྤང་དགོཔ་ག་ཅི་ཡོད་ག། བླང་དགོཔ་ག་ཅི་ཡོད་ག། ཏེ་སྤང་བླང་གི་གནས་ག་ཅི་ཡོད་ག་ཐམས་ཅད་ཨ་ནི་སྡོམ་པ་ནང་ལུ་ཚུད་ནི། སྡོམ་པ་ཟེར་མི་འདི་དེ་གི་སྤྱོད་པ་དེ་གི་བསླབ་པ་འདི་ལུ་སྡོམ་པ་ཟེར་ཏེ་དེ་སླབ་ཨིན་པས། བདེ་གཤེགས་སྲས་ཀྱི་སྡོམ་ལ་ཟེར། སྡོམ་པ་ལུ་འཇུག་པ། འཇུག་ཟེར་བ་ཅིན་ད་སྡོམ་པ་དགེ་བ་ག་ཅི་ར་ཨིན་རུང་བླང་། སྡིག་པ་ག་ཅི་ཨིན་རུང་སྤང་། སེམས་ཅན་གྱི་དོན་ག་ཅི་ཨིན་རུང་དེ་འབད་དེ་འོང་པ་ཅིན་ད་བདེ་གཤེགས་སྲས་ཀྱི་སྡོམ་ལུ་འཇུག་མས། ད་ཅི་སྡོམ་པའམ་བསླབ་པ་ཁོ་ར་གི་ཉམས་ལེན་འདི་ལུ་འཇུག་པ། ཨ་ནི་འཇུག་པའི་གི་ཚུལ་འདི་ལུང་བཞིན་མདོར་བསྡུས་ཉིད་ནས་བརྗོད་པར་བྱ་ཟེར་གསུངས་པས། ལུང་བཞིན་ཟེར་མི་འདི་ང་ར་གི་རང་བཟོ་མ་ཡིན་པ། ང་གིས་བཟོ་ཞིན་ན་བཟོ་བཟོཝ་མེན་པ། སངས་རྒྱས་བཅོམ་ལྡན་འདས་ཀྱི་ལུང་སྡེ་སྣོད་གསུམ་གྱི་ནང་ལས་ཏེ་ཕར་སྡེ་སྣོད་གསུམ་ལ་སོགས་པ་ནང་ལས་ག་དེ་སྦེ་བསྟན་དོ་ཡོད་ག། དེ་གི་ཤུལ་ད་ཏེ་མགོན་པོ་ཀླུ་སྒྲུབ་དང་སློབ་དཔོན་ཨཱརྱ་དེ་བ་དང་སློབ་དཔོན་ཟླ་བ་གྲགས་པ་དང་རྒྱ་གར་གྱི་ངེ་གི་ཧེ་མ་བྱོན་མི་གི་སྐྱེས་བུ་དམ་པ་འདི་ཚུ་གིས་གསུང་ག་དེ་སྦེ་གསུངས་ཏེ་ཡོད་ག། ཨ་ནི་ལུང་བཞིན་དུ་སྦེ་མདོར་བསྡུས་ཏེ་སྦེ་ལེ་ཤ་རྒྱས་བཤད་ཀྱི་སྤྲོས་པ་མེད། ཏེ་ཨ་ནི་ཁོང་གིས་གསུངས་བཞག་མི་གི་ནང་ལས་ང་གིས་མདོར་བསྡུས་ཅིག་ནི་ད་ཞུ་ནི་ཨིན་ཟེར་ཏེ་ཁོ་གིས་ལུང་བཞིན་མདོར་བསྡུས་ཉིད་ནས་བརྗོད་པར་བྱ་ཟེར་མི་བརྗོད་པར་བྱ་ཟེར་མི་སླབ་ནི་ཨིན་ཟེར་ཏེ། ཏེ་དེ་སྦེ་འབད་བ་ཅིན་སངས་རྒྱས་ཀྱི་གི་བཀའ་འགྱུར་ནང་ལུ་ཡང་གསུངས་བཞག་ནུག། རྗེས་འཇུག་མཁས་པ་འདི་ཚུ་གིས་རང་རང་སོ་སོ་གི་ཏེ་དཔེ་ཆ་ནང་ལས་ཏེ་གཞུང་གི་ནང་ལུ་གསུངས་བཞག་ནུག། ཏེ་ཁྱོད་ཀྱིས་གསུངམ་ལུ་དོན་དག་མིན་འདུག། ཁྱོད་ཀྱིས་འདི་ག་ཅི་འབད་ནི་སྨོ། ཏེ་ལོག་སྟེ་ར་ཁྱོད་ཀྱིས་ལོག་སྟེ་ར་གསུངས་དོ་བཟུམ་ཅིག་མས། ཏེ་ཁྱོད་ཀྱི་ནང་ཡོད་མི་འདི་སངས་རྒྱས་ཀྱི་བཀའ་དང་རྗེས་འཇུག་མཁས་པའི་གི་བསྟན་བཅོས་ཚུ་ནང་ལུ་ཡོད་དོ་ཨིན་པས། ཡོད་པ་ཅིན་ཁྱོད་ཀྱིས་གསུངས་པ་ལུ་དགོས་པ་དང་དོན་དག་མིན་འདུག་ཟེར་བ་ཅིན་དོན་དག་ཡོད་ཟེར་མས། འདི་ནང་ལུ་ལ་ལུ་ཅིག་ཕར་ཏེ་ཚིག་ཁ་འཐོར་ཏེ་ཡོད། ཏེ་ལ་ལུ་ཅིག་འཁྲུགས་ཏེ་སྦེ་ཨ་ནི་སྦེ་སླ་བསྲེ་སྟེ་སྦེ་ཡོད། ཏེ་གཅིག་ཁར་སྡེབ་སྟེ་སྦེ་ང་གིས་ནཱ་བཤད་ནི། ལ་ལུ་ཅིག་ཁ་གསལ་ཏོག་ཏོ་སྦེ་སྦེ་མེད། གསལ་ཏོག་ཏོ་ཡོད་མི་ཚུ་ང་གིས་ཁ་གསལ་ཏོག་ཏོ་སྦེ་སྦེ་བཟོ་ནི་ཨིན། ལ་ལུ་ཅིག་ཁ་འཐོར་ཏེ་སྦེ་ཡར་མར་ཕར་དང་ཚུར་སྦེ་ཏེ་རང་གིས་གོ་མ་ཚུགས་པའི་རོགས་སངས་རྒྱས་ཀྱིས་ཕར་གདུལ་བྱའི་གི་བློ་དང་བསྟུན་ཏེ་སྦེ་གདུལ་བྱ་ལུ་ཏེ་གསུང་མི་སྐབས་ལུ་ཏེ་ལ་ལུ་ཅིག་ཨ་ནི་གི་ཏེ་ག་ཨིན་པའི་ཕར་ཏེ་གསུངས་བཞག་བཞག་པའི་གི་གདུལ་བྱའི་བློ་དང་བསྟུན་ཏེ་གསུངས་བཞག་བཞག་པའི་ཡོད། ཨ་ནི་ཚུ་ང་གིས་འཐོར་བ་ཁ་འཐོར་ཏེ་ཡོད་མི་ཚུ་ཡང་ང་གིས་ཏེ་གཅིག་ཏུ་བསྡུས་ཏེ་སྦེ་ཏེ་གཞུང་ལེ་ཤ་ཅིག་ཡོད་མི་དེ་གཅིག་ཁར་མདོར་བསྡུས་ཏེ་སྦེ་ང་གིས་ལུང་བཟུམ་སྦེ་ལུང་བཞིན་མདོར་བསྡུས་ནས་ནི་ང་གིས་མདོར་བསྡུས་ཅིག་ནང་ལུ་མར་བཤད་ནི་ཨིན་ཟེར་ཏེ་དེ་སྦེ་གསུངས་ཨིན་པས། ད་ནཱ་ལས་མར་བརྗོད་ནི་ཟེར་ཏེ་ད་ནཱ་ལས་མར་ཁེངས་པ་བྱུང་བའི་གི་ཚིག་ཅིག་གསུངས་མས་ད་རུང་ར། སྔོན་ཆད་མ་བྱུང་བ་ཡང་འདིར་བརྗོད་མེད། སྡེབ་སྦྱོར་མཁས་པ་དག་ལ་ཡོད་མིན་ཏེ་ཟེར་མས། ཏེ་སྔོན་ཆད་མ་བྱུང་བ་ཡང་ཟེར་མི་འདི་སྔོན་ཆད་ཟེར་མི་འདི་ཧེ་མ་ཟེར་ཏེ་གོཝ་མས། ཨ་ནི་རྩ་བ་ནང་ལུ་ཧེ་མ་མ་བྱུང་མི་ཅིག་ཧེ་མ་མ་གསུངས་མི་ཅིག་ཧེ་མ་སངས་རྒྱས་ཀྱིས་ཡང་མ་གསུངས་མི་ཅིག་དང་གཞན་གྱིས་ཡང་མ་གསུངས་མི་ཅིག་སྔོན་ཆད་མ་བྱུང་བ་ཅིག་ང་གིས་འདི་ནང་སླབ་ནི་མེད་ཟེར་མས། ཧེ་མ་ལས་མ་གསུངས་མི་ཅིག་ང་གིས་འདི་ནང་སླབ་ནི་ག་ནི་ཡང་མེད། མདོ་དང་བསྟན་བཅོས་ལ་སོགས་པ་རྣམས་ལས་བྱུང་བའི་གི་དོན་སོ་སོ་ཅིག་ང་གིས་སླབ་ནི་ག་ནི་ཡང་མེད་ཟེར་གསུངས་མས། སྔོན་ཆད་མ་བྱུང་བ་ཡང་འདིར་བརྗོད་མེད། སྡེབ་སྦྱོར་མཁས་པའང་དག་ལའང་ཡོད་མིན་ཏེ་ཟེར་མས། སྡེབ་སྦྱོར་མཁས་དྲགས་ཟེར་མི་འདི་སྤྱིར་བཏང་གི་སྡེབ་སྦྱོར་སྒྲིག་ཐངས་ཚིག་སྙན་དྲགས་ཏེ་ལེ་ཤ་དགོ་པས། སྡེབ་སྦྱོར་འདི་ཛ་ཏི་དང་བིར་ཏི་ལ་སོགས་པ་རོགས་རྒྱ་གར་ནང་གི་ཏེ་སྡེབ་སྦྱོར་ཨ་ནི་བཟུམ་སྦེ་ཤེས་ནི་འདུག་པ། ཏེ་ང་བཅས་ར་འབད་བ་སྙན་ངག་དང་ཏེ་ཕར་སུམ་རྟགས་ཀྱི་སྒྲིག་ཐངས་ལ་སོགས་པ་ཏེ་ང་གིས་ཧན་ཏོང་ཏོ་སྦེ་ཏེ་སྡེབ་སྦྱོར་གྱི་མཁས་པ་ཚིག་གི་མཁས་པ་ང་ལུ་ཞུ་བ་ལ་ང་དེ་སྦེ་མཁས་དྲགས་མེན་ཟེར། ཁོ་མཁས་པ་ཨིནམ་ལུ་མེན་ཟེར་ཏེ་ཁོ་ར་གིས་ཏེ་ང་བཅས་ར་འབད་བ་ཅིན་ཏེ་ཨ་ནི་མེན་པ་ལུ་ཨིན་ཟེར་སླབ་དགོ་པ། དེ་རུང་མཁས་པ་འབད་ནི་འདི་གིས་ང་མཁས་པ་མེན་ཟེར། ཏེ་སྡེབ་སྦྱོར་མཁས་པ་མེན་ཟེར་ཏེ་གསུངས་མས། ཨ་ནི་ཁོ་ར་ང་རྒྱལ་ཞི་བའི་གི་དོན་ལུ་ཏེ་ཨ་ནི་སྡེབ་སྦྱོར་མཁས་པ་ང་ལུ་མེད་ཟེར་མས། ཏེ་དེ་སྦེ་རྒྱུ་མཚན་དེ་སྦེ་འབད་ནི་འདི་གིས་བསྟན་བཅོས་འདི་དེ་སྦེ་འབད་བ་ཅིན་ག་ཅི་གི་དོན་ལུ་ཁྱོད་ཀྱིས་མཛད་མཛདཔ་སྨོ་ཟེར་ཏེ། འདི་ང་གིས་གཞན་ལུ་ཕན་ཐོགས་མནོ་བའི་གི་རེ་བ་ཡང་མེད་ཟེར་མས། དེ་ཕྱིར་གཞན་དོན་བསམ་པའང་བདག་ལ་མེད་ཟེར་ཏེ། གཞན་གྱི་དོན་ང་གིས་བསྟན་བཅོས་ཨ་ནི་ཅིག་བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པ་འདི་ང་གིས་བརྩམས་ཏེ་སྦེ་ད་འབདན་སེམས་ཅན་ལུ་ཕན་ཐོགས་སྨ་རེ་ཟེར་ཏེ་དེ་སྦེ་ཏེ་ང་གིས་དེ་སྦེ་མནོ་ས་ཡང་མེད་ཟེར་མས། གཞན་དོན་བསམ་པ་ཡང་ང་ལུ་མེད་ཟེར་མས། དེ་སྦེ་འབད་བ་ཅིན་ཁྱོད་ཀྱི་དཔེ་ཆ་འདི་ཁྱོད་ཀྱི་བསྟན་བཅོས་འདི་ག་ཅི་གི་དོན་ལུ་བརྩམས་བརྩམསཔ་སྨོ་ཟེར། རང་གི་ཡིད་ལ་བསྒོམས་ཤིང་ངེས་འདི་བརྩམས་ཟེར་མས། རང་གི་སེམས་ཁ་ལུ་བྱང་ཆུབ་ཀྱི་སེམས་འདི་སྒོམ་ནི་གི་དོན་ལུ་ ཏེ་ང་ར་ལུ་བསོད་ནམས་ཀྱི་ཚོགས་བསག་ནི་གི་དོན་ལུ་ང་ལུ་སེམས་ཀྱི་བག་ཆགས་བྱང་ཆུབ་ཀྱི་སེམས་ཀྱི་བག་ཆགས་འདི་ཏེ་ང་ལུ་འགོས་ནི་གི་དོན་ལུ་ང་གིས་བསྟན་བཅོས་འདི་བརྩམས་བརྩམསཔ་ཨིན་ཟེར། ཨ་ནི་འབདཝ་ད་ཏེ་ང་གིས་དེ་སྦེ་བརྩམས་པའི་གི་དགོས་པ་འདི་ཨ་ནི་སྦེ་ཨིན་ཟེར་མས། ད་ཨ་ནི་འབད་བ་ཅིན་ག་དེམ་ཅིག་སྦེ་ངེ་གི་བསྟན་བཅོས་འདི་ད་མ་པ་ལས་ར་ཏེ་གཞན་ལུ་ཕན་མི་ཐོགས་ག་ཟེར་བ་ཅིན་ཟེར་མས། དེ་འབད་བ་ཅིན་རང་གི་བསྟན་བཅོས་རང་གིས་མཁྱེན་པ་ཅིན་ཕར་བརྩམ་དགོཔ་མིན་འདུག། ཏེ་ཁྱོད་ཀྱིས་བརྩམས་པ་ལུ་དགོས་པ་མིན་འདུག། ཁྱོད་ར་ནི་ཁྱོད་ར་གིས་ཤེས་པས། ཏེ་འདི་བརྩམས་པ་ལུ་དགོས་པ་མིན་འདུག་ཟེར་བ་ཅིན་དགེ་བ་སྒོམ་ཆེན་བདག་གིས་དད་པའི་ཤུགས། དེ་དག་གིས་ཀྱང་རེ་ཞིག་འཕེལ་འགྱུར་ལ་ཟེར་མི་འདི། ང་གིས་དགེ་བ་བྱང་ཆུབ་ཀྱི་སེམས་འདི་སྒོམ་ནི་གི་དོན་ལུ་ཏེ་དགེ་བ་བྱང་ཆུབ་ཀྱི་སེམས་འདི་ལུ་སྒོམ་པའི་གི་དོན་ལུ་ངེ་གི་དད་པའི་ཤུགས་འདི་གིས་ཏེ་ངེ་གི་དད་པའི་ཤུགས་འདི་གིས་སྦེ་ཏེ་རང་གི་རྟོགས་པའི་གི་ཁྱད་པར་རང་གི་རྟོགས་པའི་གི་ཤུགས་འདི་གིས་ཏེ་གཞན་ལུ་ཡང་ཏེ་ག་དེམ་ཅིག་སྦེ་ཨ་ནི་ཚུ་མཐོང་པ་ཅིན་ངེ་གི་བསྟན་བཅོས་འདི་གཞན་གྱིས་ཡང་མཐོང་པ་ཅིན་དོན་ཡོད་པ་ཅིག་ཡང་འགྱོ་འོང་ཟེར་མས། ཨ་ནི་དགེ་བ་སྒོམ་ཆེན་བདག་གིས་དད་པའི་ཤུགས། དེ་དག་གིས་ཀྱང་རེ་ཞིག་འཕེལ་འགྱུར་ལ། དེ་དག་ཨ་ནི་གི་གཞུང་ལྟ་མི་ཆ་ཁྱབ་སྤྱོད་འཇུག་གི་ཏེ་ཨ་ནི་གི་གཞུང་ལྟ་མི་ཆ་ཁྱབ་ཀྱི་དད་པ་དེ་ཡང་རེ་ཞིག་འཕེལ་བར་འགྱུར་བ་གོང་ནས་གོང་དུ་འཕེལ་བར་འགྱུར་བ་ཨིན་ཟེར་གསུངས། བདག་དང་སྐལ་བ་མཉམ་པ་གཞན་གྱིས་ཀྱང་། ཅི་སྟེ་དེ་དག་མཐོང་ན་དོན་ཡོད་འགྱུར་ཟེར། ད་བདག་དང་སྐལ་བ་མཉམ་པ་ང་དང་ཅོག་ར་འཐདཔ་སྦེ་ང་དང་ཡོན་ཏན་འདྲ་མཉམ་ང་དང་ག་ཅི་ར་འབད་རུང་སྐལ་བ་མཉམ་པའི་གི་གང་ཟག་གི་རིགས་འདྲ་བ་དེ་ཚུ་གིས་བྱང་ཆུབ་སེམས་དཔའི་གི་སྤྱོད་པའི་གི་གཞུང་བསྟན་མི་གི་བློ་དྲང་པོར་གནས་པའི་གི་གང་ཟག་དེ་ཚུ་གིས་ག་དེམ་ཅིག་སྦེ་མཐོང་པ་ཅིན་དོན་ཡོད་པར་འགྱུར་ནི་མས་ཟེར། ཏེ་ཨ་ནི་ཏེ་ད་ཁེངས་པ་བསྐྱུངས་ཏེ་སྦེ་ཏེ་ཁོ་གི་ནང་ལ་ཏེ་རིམ་པ་བཞིན་དུ་ཏེ་ཨ་ནི་བསྟན་བཅོས་འདི་མ་བརྩམས་པའི་ཧེ་མ་ལུ་ཏེ་ཁེངས་པ་བསྐྱུངས་ཏེ་སྦེ་ཏེ་དགོས་པ་རྒྱུ་མཚན་དེ་ཚུ་ཏེ་ནང་ལུ་ཏེ་བཤད་དེ་འོང་མས། ད་ཨ་ནི་འབད་ནི་འདི་གིས་ད་ཞི་བ་ལྷ་གིས་ད་ད་རེས་ཀྱི་ནང་ལུ་ཏེ་དང་པ་འདི་མཆོད་བརྗོད། དེ་ལས་གཉིས་པ་བརྩམ་པར་དམ་བཅའ། དེ་ལས་ཏེ་ཁེངས་པ་བསྐྱུངས་ཏེ་སྦེ་ཏེ་ཁེངས་པ་བསྐྱུང་བའི་གི་ཚུལ་ད་ཨ་ནཱ་མར་བཤད་དེ་འོང་མས་ཟེར་ཞུ་ནི། ད་རེས་ཨ་ནེམ་ཅིག་སྦེ་བཞག་གེ། ལེ་ཤ་འབད་བ་ཅིན་དེ་ལས་ཏེ་དུས་ཚོད་མི་འོང་།